བཅས་ར་འབྲུགཔ་ཆ་ཁྱབ་ཀྱིས་དཔལ་འབྲུག་པ་རིན་པོ་ཆེ་ཟེར་མི་འདི་ག་བཟུམ་ཅིག་སྦེ་མནོ་བསམ་བཏང་ནི་ཨིན་ན་ག་བཟུམ་ཅིག་སྦེ་ཆ་བཞག་ནི་ཨིན་ན་ཅིག་ཏེ་བླ་མ་མཆོག་གིས་གསུང་གནང་ཚུགསཔ་འདྲཝ་ཅིག་འབད་བ་ཅིན་བཀའ་དྲིན་ཆེ་ཟེར་ལགས། ལགས་སོ་ལགས། ད་དཔལ་འབྲུག་པ་རིན་པོ་ཆེ་ཏེ་ཞབས་དྲུང་ངག་དབང་རྣམ་རྒྱལ་ཟེར་མི་འདི་ཏེ་མ་གཞི་ང་བཅས་ར་འབྲུག་པའི་མི་སེར་ག་ར་གིས་ཏེ་མ་མཁྱེནམ་རྩ་དང་པོ་ལས་མི་འོང་། ཏེ་ཨིན་རུང་ང་ར་ཁ་ཐུག་ལས་ཏེ་ནཱ་གིས་གསུངས་མི་གི་དྲི་བ་གི་ལན་བཟུམ་ཅིག་སྦེ་དང་དེ་ལས་ང་བཅས་ར་འབྲུག་པའི་མི་སེར་ག་ར་ལུ་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཞུ་འདྲཝ་འབད་བ་ཅིན་ཏེ་ཞབས་དྲུང་རིན་པོ་ཆེ་ཟེར་མི་འདི་ཏེ་ཡར་ར་ཐུགཔ་འདྲཝ་འབད་བ་ཅིན་སྤྲུལ་གཞི་འདི་ཏེ་འཕགས་པ་སྤྱན་རས་གཟིགས་ཨིན་ཟེར་ཞུ་ནི། ད་འཕགས་པ་སྤྱན་རས་གཟིགས་ཟེར་མི་འདི་ག་སྨོ་ཟེར་བ་ཅིན་ཏེ་སངས་རྒྱས་ག་ར་གི་ཐུགས་སྙིང་རྗེ་ཏེ་གཅིག་ཁར་བསྡུས་བཞག་བཞག་པའི་གི་རང་གཟུགས་ཅིག་ཨིན། ཏེ་བསྐལ་བཟང་གི་སངས་རྒྱས་2002ཟེར་རུང་ཏེ་ད་འཕགས་པ་སྤྱན་རས་གཟིགས་ལས་ལོགས་སུ་མེད། ཏེ་འཕགས་པ་སྤྱན་རས་གཟིགས་ཁོ་རའི་གི་གསོལ་འདེབས་ནང་ལུ་ཕྱག་སྟོང་འཁོར་ལོས་སྒྱུར་བའི་རྒྱལ་པོ་སྟོང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་སྟོང་ཟེར་ཏེ་གསུངས་དོ་བཟུམ་སྦེ་ཏེ་བསྐལ་བཟང་གི་སངས་རྒྱས་2002ཏེ་ད་འཕགས་པ་སྤྱན་རས་གཟིགས་ཀྱི་རྣམ་འཕྲུལ་ཨིན་པས། ད་ཨ་ནི་འབདཝ་ད་ལུ་ཏེ་ཞབས་དྲུང་རིན་པོ་ཆེ་འདི་འཕགས་པ་སྤྱན་རས་གཟིགས་ཨིན། དེ་འབད་ནི་འདི་གིས་ཞབས་དྲུང་རིན་པོ་ཆེ་ཟེར་མི་འདི་ང་བཅས་ར་གང་ཟག་ཏེ་ཐ་མལ་པ་ཅིག་མེན་པར་ཏེ་ད་ཧེ་མ་ལས་ཏེ་དེ་ལས་ཚོགས་བསགས་སྒྲིབ་པ་སྦྱངས་སྦེ་ཏེ་སངས་རྒྱས་ཚར་ཚར་བའི་གི་སངས་རྒྱས་ཅིག་ཨིན་ཟེར་ཞུ་ནི། ཏེ་ཨིན་རུང་ང་བཅས་ར་དེ་ལས་འབྲུག་རྒྱལ་ཁབ་ཀྱི་ཏེ་དེ་ལས་གདུལ་བྱ་སེམས་ཅན་འདི་ཚུ་ལུ་ཏེ་ཐུགས་ཀྱི་བརྩེ་བ་རྒྱ་ཆེན་པོའི་སྒོ་ནས་གཟིགས་ཏེ་སྦེ་ཏེ་བོད་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་བྱོན། ཏེ་འབྲུག་རྒྱལ་ཁབ་ནང་ལུ་བྱོན་པའི་སྐབས་འདི་ནང་ལུ་སྔོན་མ་ང་བཅས་ར་འབྲུག་རྒྱལ་ཁབ་འདི་ཏེ་དེ་ལས་ལུང་པ་རེ་རེ་ནང་ལུ་རྒྱལཔོ་རེ་རེ་གིས་དབང་བསྒྱུར་ཏེ་སྦེ་ཏེ་འབྲུག་རྒྱལ་ཁབ་འདི་ནང་ལུ་ཏེ་དགའཝ་སྐྱིདཔ་ཟེར་མི་འདི་མེད་པར་ཏེ་གནམ་མེད་ས་མེད་གནས་སྟངས་འཚུབ་དྲགས་ཅིག་ལཱ་ཁག་ཅིག་ཏེ་སྟབས་མ་བདེ་གནས་སྟངས་སྦོམ་ཅིག་ནང་སྡོད་པའི་སྐབས་འདི་ནང་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དེ་ལས་ཆོས་སྐྱོང་སྲུང་མ་འདི་ཚུ་གི་ཏེ་སྡོང་གྲོགས་དང་རྒྱབ་རྟེན་ལུང་བསྟན་འདི་ཚུ་གིས་བསྐུལ་ཏེ་སྦེ་ཏེ་ཞབས་དྲུང་རིན་པོ་ཆེ་འབྲུག་རྒྱལ་ཁབ་ནང་ལུ་བྱོན། དེ་ལས་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་དང་པ་ར་ཡར་ལྕགས་རི་གི་ཏེ་དེ་ལས་གདན་ས་བཅགས་གནང་སྟེ་སྦེ་དེ་ནང་ལུ་དགེ་སློང་ཞལ་གྲངས་30ལྷགཔ་ཅིག་བཙུགས། དེ་ལས་སྦེ་རིམ་པ་བཞིན་དུ་ད་སྤུ་ན་ཁ་རྫོང་སེམས་རྟོགས་ཁ་རྫོང་ལ་སོགས་པའི་གི་རྫོང་གྱངས་ཁ་གིས་མ་ཆོདཔ་ཅིག། དེ་ནང་ལུ་ཏེ་དེ་ལས་སྐུ་རྟེན་གསུང་རྟེན་ཐུགས་རྟེན་གྱངས་ཁ་གིས་མ་ཆོདཔ་ཅིག། དེ་ལས་དེ་ནང་ལུ་བསྟན་རྩ་དགེ་སློང་གི་སྡེ། དེ་ལས་ལྷག་པར་དུ་ཏེ་དེ་ལས་ཆོས་སྲིད་ལུགས་གཉིས་ཀྱི་སྲོལ་བཟང་པོ་འདི་བཙུགས་ཏེ་སྦེ་ཏེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ང་བཅས་ཞབས་དྲུང་རིན་པོ་ཆེ་གིས་ཆོས་སྲིད་ལུགས་གཉིས་ཀྱི་སྲོལ་བཟང་པོ་བཙུགས་པའི་གི་བཀའ་དྲིན་ཐུགས་རྗེ་འདི་ལུ་བརྟེན་ཏེ་སྦེ་ཏེ་འབྲུག་རྒྱལ་ཁབ་ནང་གི་མི་སེར་འདི་ཚུ་ག་ར་སྐྱིད་པའི་ཉིམ་ཤར་དགའ་བའི་གྲོགས་འཁྲབ་སྦེ་འབད་མི་འདི་ཏེ་ཞབས་དྲུང་རིན་པོ་ཆེ་གི་ཐུགས་རྗེ་དང་བཀའ་དྲིན་ཉག་གཅིག་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་ང་བཅས་འབྲུག་རྒྱལ་ཁབ་མི་སེར་ག་ར་གིས་ཏེ་ཞབས་དྲུང་རིན་པོ་ཆེ་གི་ཏེ་བཀའ་དྲིན་རྗེས་སུ་དྲན་ཏེ་སྦེ་ད་ཞབས་དྲུང་རིན་པོ་ཆེ་ལུ་གསོལ་བ་བཏབ་འདྲཝ་འབད་བ་ཅིན་དེ་གི་ལས་འབྲས་བསླུ་བ་རྩ་དང་པོ་ལས་མི་སྲིད་ཟེར་ཞུ་ནི། ཏེ་དེ་འབད་ནི་འདི་གིས་ག་ར་གིས་ཞབས་དྲུང་རིན་པོ་ཆེ་སྤྱི་གཙུག་ལུ་སྒོམ་བཀའ་དྲིན་རྗེས་སུ་དྲན་པའི་སྒོ་ལས་ཏེ་ཉིན་ལྟར་བཞིན་དུ་ཏེ་ད་ཁྱིམ་མི་འདི་ཚུ་གིས་འཇིག་རྟེན་དབང་ཕྱུག་བགྱང་སྟེ་སྦེ་གསོལ་བ་བཏབ་རུང་ཏེ་ད་ལེགས་ཤོམ་ཨིན་པས། ཏེ་ད་ག་དེམ་ཅིག་སྦེ་འཇིག་རྟེན་དབང་ཕྱུག་མ་མཁྱེནམ་འདྲཝ་འབད་བ་ཅིན་ཏེ་གཞན་ག་ནི་མ་ཤེས་ཏེ་སྦེ་སོང་ཅི་རུང་དཔལ་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་མཁྱེན་ཟེར་མི་ཅིག་སེམས་ལུ་དྲན་ཏེ་སྦེ་ཏེ་ད་གསོལ་བ་བཏབ་འདྲཝ་འབད་བ་ཅིན་ཏེ་ཞབས་དྲུང་རིན་པོ་ཆེ་ཟེར་མི་འདི་ཏེ་མངོན་ཤེས་ཐོགས་པ་མེད་པའི་གི་སངས་རྒྱས་ཨིན་པས། དེ་འབད་ནི་འདི་གིས་ཏེ་ང་བཅས་ལུ་ཞབས་དྲུང་རིན་པོ་ཆེ་གི་ཐུགས་རྗེས་མ་གཟིགས་པའི་དཔེ་རྩ་དང་པོ་ལས་མི་སྲིད། ང་བཅས་ར་ལས་དང་བྱ་བ་ག་ཅི་འབད་སོང་ཅི་རུང་དེ་གྲུབ་མ་ཚུགས་པའི་དཔེ་རྩ་དང་པོ་ལས་མི་སྲིད། ཏེ་ཚེ་འདི་དང་ཕྱི་མ་བར་དོ་གསུམ་གྱི་ཏེ་སྐྱབས་དང་རེ་ས་འདི་ཏེ་ཞབས་དྲུང་རིན་པོ་ཆེ་བ་ལྷགཔ་ཅིག་ག་ཡང་མེད། དེ་འབད་ནི་འདི་གིས་ཏེ་ག་ར་གིས་ཞབས་དྲུང་རིན་པོ་ཆེ་ཚེ་འདི་དང་ཕྱི་མ་བར་དོ་གསུམ་གྱི་ཏེ་སྐྱབས་གནས་སྦེ་བསྟེན་ཏེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ལགས་སོ་ལགས། བཀའ་དྲིན་ཆེ་ལགས།